སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་ང་བཅས་རྒྱང་མཐོང་གི་ལས་རིམ་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཚུ་ལུ་དང་པ་ར་ད་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རིས་ཀྱི་ལས་རིམ་ནང་ལུ་ད་ང་བཅས་ར་དུས་ཚོད་ཅིག་ཁར་ལུ་ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་སྦེ་བེ་ཊ་ཟེར་ཏེ་སྦེ་ང་བཅས་ཏེ་བརྒྱུད་འཕྲིན་གྱི་རིམ་ལུགས་ཅིག་ཏེ་གསར་བཙུགས་མཛད་གནང་ཡི་ཞུ་ནི། དེ་ཡང་གཙོ་བོ་ར་ག་ཅི་སྨོ་ཟེར་བ་ཅིན་ང་བཅས་ར་ཚོང་འབྲེལ་ཆུང་བ་འཐབ་མི་འདི་ཚུ་ལུ་ཏེ་བྱ་སྟབས་བདེ་ཏོག་ཏོ་སྦེ་ཏེ་ཁྲལ་གྱི་ཏེ་ང་བཅས་ར་བཏབ་ནི་དང་འདི་ཚུ་ནང་ལུ་ཏེ་ཁོང་ལུ་སྟབས་བདེ་ནི་གི་དོན་ལུ་སྦེ་ཏེ་ཨ་ནི་བཟུམ་གྱི་རིམ་ལུགས་འགོ་བཙུགས་གནངམ་ད་ལུ་ད་མ་གཞི་གིས་ཏེ་ང་བཅས་ར་གཞུང་གི་ཁ་ཐུག་ལས་ཏེ་ཚོང་དཔོན་འདི་ཚུ་གི་ཁེ་ཕན་ལུ་བལྟ་སྟེ་སྦེ་ཨིན་རུང་ཡང་ད་འདི་ཚོང་དཔོན་འདི་ཚུ་གིས་ག་དེམ་ཅིག་ཚུན་ཚོད་ཧ་གོ་ཡི་ག། འདི་ང་བཅས་ར་རིམ་ལུགས་འདི་བེ་ཊ་གི་རིམ་ལུགས་འདི་ལག་ལེན་འཐབ་འགྱོ་ཅིག་འབད་བ་ཅིན་འདི་ལས་བརྟེན་ཏེ་གིས་སྦེ་ཁེ་ཕན་ག་དེ་སྦེ་ཡོད་ག། རང་གི་དུས་ཚོད་ལུ་ཁེ་ཕན་ག་དེ་སྦེ་ཡོད་ག། ཏེ་ཁྲལ་བཏབ་ནི་ནང་ལུ་ཏེ་འདི་གིས་ཏེ་ང་བཅས་ར་ཕན་པ་ག་ཅི་ཡོད་ག། ཨ་ནི་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་ནཱ་ལས་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ཏེ་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ད་རེས་ཏེ་འོང་འབབ་དང་ཅ་དམ་ལས་ཁུངས་ནང་ལས་ཏེ་ང་བཅས་ར་མཉམ་འབྲེལ་བསྡུ་གསོག་འགོ་དཔོན་པདྨ་ཆོས་སྒྲོན་ནཱ་བྱོན་ཏེ་ཡོད་ཟེར་ཞུ་ནི། ད་རེས་ནཱ་གི་དུས་ཚོད་བཏོན་བྱོན་གནང་མི་འདི་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་གེ་ལགས། ལགས། དང་པ་ར་ད་ད་རེས་ད་ལྟོ་ང་གིས་ངོ་སྤྲོད་ཞུ་དོ་བཟུམ་ཨིན་ལགས། བེ་ཊ་གི་རིམ་ལུགས་འདི་ད་བེ་ཊ་གི་རིམ་ལུགས་ཟེར་མི་འདི་ར་ཏེ་ག་ཅི་བཟུམ་ཅིག་ཨིན་ན་ད་འདི་ཚུ་ཡང་ང་བཅས་ཧ་གོ་དགོ་པའི་གནམ་མེད་ས་མེད་ཁག་ཆེ་ལགས། ད་ད་རེས་ང་བཅས་འོང་འབབ་དང་ཅ་དམ་ལས་ཁུངས་ནང་ལུ་ང་བཅས་ར་ཁྲལ་གྱི་རིམ་པ་ཡང་ལེ་ཤ་ཡོད། ཨ་ནི་བཟུམ་འབདཝ་ད་དེ་བཟུམ་གྱི་རིམ་ལུགས་གསརཔ་ལེ་ཤ་བཙུགས་འོངམ་ད་ལུ་ད་ང་བཅས་མི་འདི་ཚུ་མགུ་འཐོམ་ནི་བཟུམ་ཅིག་ཚོརཝ་མས་པ་ལགས། ཨ་ནི་འབདཝ་ད་བེ་ཊ་གི་རིམ་ལུགས་བེ་ཊ་ཟེར་མི་འདི་ར་ག་ཅི་ཨིན་ན་ཨ་ནི་ཅིག་དང་པ་ར་ཨ་ནི་ངོ་སྤྲོད་ཅིག་གནང་ཡི་ཁ་ཐུག་ལས་ལགས། ལགས་ལགས། ཨ་ནི་དང་པ་ར་ལས་རིམ་འདི་འགོ་མ་བཙུགས་ཧེ་མ་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་ཡང་ང་བཅས་རའི་འོང་འབབ་དང་ཅ་དམ་གྱི་ལས་ཁུངས་དང་ལས་ང་རའི་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ། དེ་བཟུམ་མའི་གོ་བ་དང་འཁྲིལ་ཏེ་འབད་ནི་གི་གོ་སྐབས་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་མ་པ་བེ་ཊ་ཨེཔ་ཟེར་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་འགྲུལ་འཕྲིན་ནང་ལས་སྦེ་ཁྲལ་བཏབ་བཏུབ་པའི་གི་ཨེཔ་ཅིག་བཟོ་སྟེ་ཡོད་ལགས། ང་བཅས་ལས་ཁུངས་ཀྱིས་སྦེ། ཏེ་དེ་ག་ལུ་ར་ག་གིས་བཏབ་བཏུབ་སྨོ་ཟེར་བ་ཅིན་ཏེ་ད་བསྟན་རྒྱས་ལྷན་ཁག་ལས་ཚོང་ལཱ་ཆུང་བ་དང་ཕྲ་རགས་ཀྱི་ཆོག་ཐམ་འབག་མི་འདི་ཚུ་གིས་སྦེ་ལག་ལེན་འཐབ་མི་འདི་ཚུ་གིས་སྦེ་ཨ་ནི་ཨེཔ་འདི་ལག་ལེན་འཐབ་བཏུབ་ཟེར་ཞུ་ནི་ཨིན་ལགས། ལགས། ད་མ་པ་ཨ་ནི་ཨེཔ་ལག་ལེན་ཟེརཝ་ད་ལུ་ཨ་ནི་ཨེཔ་འདི་ད་རེས་ང་བཅས་ར་འགྲུལ་འཕྲིན་གྱི་རིམ་ལུགས་འདི་ཚུ་མི་མང་ལུ་གོ་བ་བརྡ་སྤྲོད་འབད་ནི་གི་དོན་ལུ་གནམ་མེད་ས་མེད་ད་ང་བཅས་རྒྱང་མཐོང་ནང་ལས་ཕར་དེ་ལས་འདི་བཟུམ་སྦེ་མི་སྡེ་བརྡ་བརྒྱུད་ཕེསི་བུཀ་དང་བཟུམ་འདི་ཚུ་ནང་ལས་ཕར་ལེ་ཤ་ར་བཏང་སྟེ་འདུག། ཨ་ནི་འབདཝ་ད་འདི་ཚུ་མི་ཚུ་གིས་འདི་ལུ་ད་ཕྱི་གླིང་ཁ་ལས་འབད་བ་ཅིན་ཕིཌ་བེཀ་ཟེར་མས་ལགས། ག་དེ་སྦེ་འདུག་ལགས། འདི་ལག་ལེན་འཐབ་མི་དང་ཨ་ནི་ཚུ་གིས་འདི་ལུ་ཁོང་རའི་ཁ་ཐུག་ལས་བསམ་འཆར་བཀོད་མི་རེ་འདུག་ག་ལགས། ག་དེ་སྦེ་འདུག་ལགས་འདི་ཨེཔ་འདི་གི། ས་ད་ཨ་ནི་ཨེཔ་གི་ཐད་ཁར་ལྷོད་པ་ཅིན་སྦེ་ད་ང་གིས་ཨ་ནི་ཞུ་གེ་ལགས། ན་ཧིང་འབད་བ་ཅིན་ལགས་ང་བཅས་ཀྱིས་ཨ་ནི་ཕོ་ཚོད་གུ་ཁྲལ་བཏབ་མི་དང་ཨ་ནི་ཡངས་ཆག་ཡོད་མི་དབྱེ་ཁག་དང་ཡངས་ཆག་མེད་མི་དབྱེ་ཁག་ཡོངས་བསྡོམས་སྦེ་25000་དེ་ཅིག་འདུག་པ་ལགས། སོ་དུས་ཅི་ང་བཅས་ཀྱིས་འབད་བ་ཅིན་ཕོ་ཚོད་གུ་འབད་བ་ཅིན་30་དེ་ཅིག་མི་འོང་ག་ཟེར་མནོ་བསམ་ཡོད་པས་ལགས། དེ་23000་དེ་ཅིག་ལགས། དེ་འབདཝ་ད་ལུ་ང་བཅས་ཀྱིས་ད་ལྟོ་ང་བཅས་བལྟཝ་ད་ལུ་འདི་བེ་ཊ་ཨེཔ་ལག་ལེན་འཐབ་སྦེ་ཁྲལ་ཕུལ་མི་4000་ལྷགཔ་ཅིག་ཀྱང་མིན་འདུག་ལགས། སོ་ཨ་ནི་འབདཝ་ད་ང་བཅས་གོ་བ་བརྡ་སྤྲོད་ནང་ཨ་ཙི་ཙི་ང་བཅས་ཁ་ཐུག་ལས་སྦེ་ཨ་ཙི་འཐུས་ཅིག་མ་ཤོར་ག་མནོ་སྟེ་ལགས། དུས་ཅི་ནཱ་འབྲུག་རྒྱང་བསྒྲགས་ནང་འོང་དགོ་མི་གཙོ་བོ་གནད་དོན་ཅིག་ཨ་ནི་ཨིན་ལགས། ཚར་གཅིག་ཁོང་ལུ་ཨ་ནི་ནཱ་མི་སེར་འདི་ཚུ་ལུ་ད་ཨ་ནི་ཨེཔ་འདི་སྐོར་ལས་གོ་བ་བརྡ་སྤྲོད་ག་དེ་དྲག་དྲག་སྤེལ་ཚུགས་པ་ཅིན་ཟེར་མནོ་སྟེ་འོངམ་ཨིན་ལགས། ཏེ་མ་པ་མི་སེར་འདི་ཚུ་གིས་ཁོང་གིས་ལ་ལུ་གིས་འདི་ཧ་གོ་ཡི་ལགས། དེ་འབདཝ་ད་ང་བཅས་ཀྱིས་ཧ་གོ་དོ་བཟུམ་འབད་བ་ཅིན་འདི་བརྒྱ་ཆ་ལས་འབད་བ་ཅིན་འདི་བརྒྱ་ཆ་50་དེ་ཅིག་འདི་མངམ་ཅིག་ལགས། གྲོང་གསེབ་གཡུས་ཁ་ནང་སྡོད་མི་ཆོས་ཡོན་ཏན་ག་ནི་ཡང་མ་བཏང་མི་འདི་ལག་པར་སི་མཱརཊ་ཕོན་རེ་མེདཔ་འབདཝ་ད་ཨ་ནི་གིས་ཨ་ཙི་ཅིག་སྟབས་མ་བདེཝ་མེན་ན་ཟེར་ཨ་ནི་སྦེ་མནོཝ་མས་ལགས། ལགས་ལགས། ད་ཨ་ནི་ང་བཅས་མི་གིས་ཅིག་ག་ཅི་མནོ་བསམ་སྨོ་ཟེར་བ་ཅིན་ད་རེས་ད་ཨེཔ་འདི་ད་ང་བཅས་ར་འོང་ད་ཅ་དམ་ལས་ཁུངས་ཁ་ཐུག་ལས་ཨེཔ་འདི་ཚུ་བཟོ་སྨོ་ཤིག། འགྲུལ་འཕྲིན་གྱི་རིམ་ལུགས་འདི་ཚུ་བཟོ་ཞིནམ་ལས་སྦེ་ཨ་ནི་སྦེ་བཏང་འབདཝ་ད་ལུ་ད་འདི་ཐད་རི་བ་རི་ར་ཨ་ནི་ར་ལག་ལེན་འཐབ་དགོཔ་བཟུམ་ཅིག་སྦེ་འདི་ལག་ལེན་མ་འཐབ་འདྲཝ་ཅིག་འབད་བ་ཅིན་ཏེ་ང་བཅས་མི་ངོ་སྦེ་འོང་སྟེ་གིས་སྦེ་ཁྲལ་འདི་ཚུ་བཏབ་ནི་མེདཔ་བཟུམ་སྦེ་ཨ་ནི་སྦེ་ཚོར་སྣང་མི་ལ་ལུ་ཅིག་མནོ་བསམ་ཡང་དེ་སྦེ་བཏང་ནི་མས་ལགས། དེ་ཚུ་ཡང་ག་དེ་སྦེ་ཡོད་ག་ཟེར་ལགས། ཏེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ལ་ལུ་ཅིག་ད་རུང་ཁྲལ་ལག་ལེན་འཐབ་མ་ཤེས་གནམ་མེད་ས་མེད་ཆོས་ཡོན་ཏན་མེད། ཏེ་སི་མཱརཊ་ཕོན་ང་བཅས་འགྲུལ་འཕྲིན་འདི་ཚུ་འབག་ནི་མེད་འབད་བ་ཅིན་དེ་གི་ད་ཨོབ་ཤཱན་ཅིག་དེ་གི་གདམ་ཁ་ཅིག་ག་དེ་སྦེ་ཡོད་ག་ཟེར་ལགས། ཨ་ནི་མོ་བཱའིལ་ཊེགསི་ཨེཔ་བེ་ཊ་འདི་ལགས། དབྱིན་ཟླ་གཉིས་པའི་གི་དབྱིན་ཚེས་9་ལུ་ང་བཅས་མི་རྗེ་བློན་པོ་གིས་དངུལ་རྩིས་བློན་པོ་གིས་སྦེ་གཞི་བཙུགས་གནང་ཡི་ལགས། འགོ་བཙུགས་གནང་ཡི་ལགས། དེ་ལས་ཨ་ནི་ད་ལྟོ་ང་བཅས་ཀྱིས་འགོ་བཙུགས་སྦེ་ཟླཝ་གཉིས་ལངམ་མ་ལངམ་ཅིག་གིས་མ་འགྱོ་ལགས། སོ་ཨ་ནི་འབདཝ་ད་ལུ་ད་ལྟོ་གི་གནས་སྟངས་ག་དེ་སྦེ་ཡོད་ཟེར་བ་ཅིན་ང་བཅས་ད་ལྟོ་ལུང་ཕྱོགས་དང་འོང་འབབ་ཀྱི་ཡིག་ཚང་འདི་ཚུ་ནང་ལས་ཁོང་གིས་ད་ཁྲལ་ཕོག་སའི་གི་ད་ཁྲལ་གཉིས་སྦེ་ཡོདཔ་ཨིན་ལགས། གཅིག་འདི་ཁྲལ་ཕོག་སའི་དབྱེ་ཁག་གཅིག་ཁྲལ་མ་ཕོག་པའི་དབྱེ་ཁག་སྦེ་ཡོདཔ་ལགས། སོ་ཁྲལ་ཕོག་པའི་དབྱེ་ཁག་ནང་འདི་ད་ལྟོ་ཁོང་འདི་ཚུ་དུས་ཅི་འགོ་དང་པ་འབད་མི་འདི་ཚུ་གིས་ཧ་མ་གོ་བས་མནོ་སྟེ་ཁོང་འདི་ཚུ་ཧེ་མ་ང་བཅས་ཀྱི་ལུགས་སྲོལ་ཡོདཔ་ལགས། ཚོང་བཤིག་དང་སྦེ་རེ་རེ་བཞིན་དུ་སྦེ་ཁྲལ་བཀལ་བར་འགྱོ་མི་གི། སོ་ཨ་ནི་འབདཝ་ད་ཁྲལ་ཕོག་མི་ས་གོ་ནང་འདི་ད་ལྟོ་ཨ་ནི་སྦེ་འགྱོ་སྟེ་ཡོད་ལགས། དེ་འབདཝ་ད་ཁྲལ་མ་ཕོག་པའི་ས་ཁོངས་ནང་འདི་ང་བཅས་ཀྱིས་ག་དེ་དྲག་དྲག་ཨ་ནི་བེ་ཊ་འདི་ར་ལག་ལེན་འཐབ་དགོཔ་སྦེ་ང་བཅས་ནཱ་ལས་གོ་བ་བརྡ་སྤྲོད་འབད་དོ་ལགས། ཏེ་ཁོང་གིས་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་བསམ་གླིང་ཨིན་ཕོ་ཊེག་སླབ་སྦེ་ང་བཅས་ཚོང་བསམ་གླིང་ཨིན་ཕོ་ཊེག་སླབ་སྦེ་ཀོལ་སེན་ཊར་ཅིག་ཡོདཔ་ལགས་བ་སྦིས་ས་ལུ། ཁོང་དང་གཅིག་ང་བཅས་ནཱ་ང་བཅས་ལས་ཁུངས་ཀྱིས་སྦེ་ཁོང་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་ཨ་ནི་ཕོ་ཚོད་ཀྱིས་ཁྲལ་བཏབ་མི་འདི་ཚུ་ག་ར་གི་ཀོན་ཊེཀ་ཁོ་བརྒྱུད་འཕྲིན་ཨང་གྲངས་ལེན་ཞིནམ་ལས་ག་ར་ལུ་རེ་རེ་བཞིན་དུ་སྦེ་ང་བཅས་ཀྱིས་ཁོང་ལུ་བརྒྱུད་འཕྲིན་བཏང་དོ་ལགས། ལགས། དེ་ལས་ཨ་ནི་ཨེཔ་འདི་སྐོར་ལས་མ་བཏུབ་བཏུབ་སྦེ་ཁོང་ལུ་གསལ་ཞུ། ཏེ་ལ་ལུ་གིས་འདི་མོ་པཱ་ལས་ར་ད་ཅི་ཞུ་དོ་བཟུམ་སྦེ་མོ་པཱ་ལས་ར་ཧ་མ་གོ་མི་འདི་ཚུ་ལུ་འདི་ང་བཅས་ནཱ་ལས་ག་དེ་ཅིག་དྲག་དྲག་ལགས། ཁོང་ར་གིས་ད་མ་པ་ཁྲལ་མ་ཕོག་མི་དབྱེ་ཁག་འབད་བ་ཅིན་གནམ་མེད་ས་མེད་ཅིག་ཉེན་ཁ་ཡང་མིན་འདུག་སྨོ་ལགས། ཏེ་ཁོང་ར་ལས་སྣང་བ་ཡོདཔ་འདྲཝ་ཅིག་འབད་བ་ཅིན་ཁོང་གིས་འབད་མ་ཚུགས་རུང་ང་བཅས་ཀྱིས་སྦེ་ཨ་ནི་འབད་དོ་ལགས། ཞབས་ཏོག་འདི་ཞུ་དོ་ལགས། ད་ཨ་ནི་ཁྲལ་ཐོ་བཀོད་འབད་ནི་གི། ལགས་ལགས། དེ་བཟུམ་གྱི་ཨ་ནི་ཅིག་ཡོད་ལགས། ལགས། ད་ཅིག་ད་ལྟོ་ནཱ་གིས་གསུངས་ཏེ་ད་ང་བཅས་ར་ཁྲལ་མ་ཕོག་མི་དང་ཕོག་མི་དབྱེ་ཁག་གཉིས་ཡོད་ཟེར། ཏེ་མ་ཕོག་མི་ཚུ་གིས་འདི་རིམ་ལུགས་འདི་ནང་ལུ་ཏེ་མ་པ་ལས་ར་ཏེ་ལག་ལེན་འཐབ་སྟེ་གནང་སོངམ་ད་ལུ་ཏེ་ཁྲལ་མ་ཕོག་མི་ཚུ་ལུ་ཏེ་རིམ་ལུགས་འདི་ལག་ལེན་འཐབ་རུང་མ་འཐབ་རུང་ཁྱད་ཅིག་མི་འོང་ནི་བཟུམ་སྦེ་ད་ཁྲལ་བཏབ་མི་དགོ་པས། ཏེ་རིམ་ལུགས་ལག་ལེན་འཐབ་སྟེ་ཁུངས་ཅིག་མིན་ནུག་མས། འདི་ཚུ་འདི་ག་དེ་སྦེ་ལགས། ནཱ་གིས་གསུངས་མི་འདི་བདེན་ལགས། མངམ་ཅིག་གིས་ཨ་ནི་སྦེ་མནོ་དོ་འོང་ལགས། ད་ང་ཁྲལ་མ་ཕོགཔ་འདི་ཨིན། ད་དེ་སྦེ་བེ་ཊ་ལག་ལེན་འཐབ་སྦེ་ཁྲལ་ཐོ་བཀོད་འབད་དགོཔ་ཅིག་མིན་འདུག་མེན་ན་ཟེར། དེ་འབདཝ་ད་ལུ་ཁྲལ་མ་ཕོག་མི་འདི་ང་བཅས་གཞུང་ལས་སྦེ་མི་སེར་ལུ་སྐྱིད་སྡུག་བཟུམ་ཅིག་སྦེ་ཨིན་པས། ཏེ་ཁྲལ་མ་ཕོགཔ་འདི་འབད་རུང་ང་བཅས་ཐོ་བཀོད་འདི་འབད་ར་འབད་དགོ་ལགས། ག་ཅི་སྦེ་ཟེར་བ་ཅིན་ང་བཅས་ཀྱི་མཐའ་མཇུག་ལུ་ང་བཅས་ཀྱི་དགོ་མི་འདི་ཁྲལ་གྱི་རྙོག་མེད་ལག་ཁྱེར་འདི་ཨིན། ཁྲལ་གྱི་རྙོག་མེད་ལག་ཁྱེར་མེདཔ་འདྲཝ་ཅིག་འབད་བ་ཅིན་བསྟན་རྒྱས་ལྷན་ཁག་གིས་ང་བཅས་ཀྱི་ལག་ཁྱེར་ཚོང་གི་ལག་ཁྱེར་འདི་ཚུ་ཁོང་གིས་བསྐྱར་ཞིབ་འབད་མི་བྱིན། ལགས། སོ་ཨ་ནི་འབདཝ་ད་ལུ་ཐོ་བཀོད་འདི་འབད་ར་འབད་དགོ་ལགས། དེ་འབདཝ་ད་ཐོ་བཀོད་འབད་ཞིནམ་ལས་ཁོང་ཁྲལ་མ་ཕོག་པའི་དབྱེ་ཁག་ནང་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཡིག་ཚང་ནང་ལས་ང་བཅས་ཀྱི་ཁྲལ་གྱི་འགོ་དཔོན་འདི་ཚུ་ཞིབ་དཔྱད་འབད་ཞིནམ་ད་བེ་ཊ་ནང་ལུ་ར་ཁོང་ལུ་སྙན་ཞུ་ཅིག་ལྷོད་འོང་ལགས། ཏེ་ཁྱོད་ཁྲལ་མ་ཕོག་པས། ཏེ་ཁྱོད་ཀྱི་འདི་ཁྲལ་འདི་ཐོ་བཀོད་འབད་ད་ཡི་ཟེར་ཨ་ནི་བཟུམ་ཅིག་ལྷོད་དེ་འོང་ལགས། ལགས་ལགས་ལགས། ད་ཅིག་ད་མ་པ་བེ་ཊ་གི་ད་རེས་རིམ་ལུགས་མས། ཨེཔ་འདི་མས། ད་བེ་ཊ་གི་ཨེཔ་འདི་གིས་ང་བཅས་ར་ཚོང་པའི་ད་ཆུང་བ་དང་ཕྲ་རབ་ཟེར་ནཱ་གིས་གསུངས་དོ་བ་སྨོ། ཁེ་ཕན་ཅིག་ག་ཅི་ཡོདཔ་སྨོ་ལགས། ད་འདི་ལས་བརྟེན་ཏེ་གིས་སྦེ་ལགས། ད་འདི་གིས་ད་ང་བཅས་ར་ཚོང་པ་ཚུ་གིས་འདི་བེ་ཊ་གི་ཨེཔ་འདི་ལག་ལེན་འཐབ་ནི་ཟེརཝ་ད་ཐད་ཀར་གྱི་ཁེ་ཕན་ཅིག་དགོ་པས་པ་ལགས། ཨ་ནི་འབདཝ་ད་འདི་ཁེ་ཕན་ཅིག་ག་དེ་སྦེ་ཡོད་ལགས། ད་ཁེ་ཕན་གྱི་སྐོར་ལས་ཞུ་དོ་ཅིག་འབད་བ་ཅིན་ལགས། ན་ཧིང་བཟུམ་ཅིག་འབད་བ་ཅིན་ལགས། ད་ང་བཅས་འབྲུག་རྒྱལ་ཁབ་རྐྱངམ་ཅིག་མ་ཚད་འཛམ་གླིང་ག་ར་ནང་ལུ་ནད་ཡམས་ཀོ་བིཌ་ཀྱིས་སྦེ་སྟབས་མ་བདེཝ་ལེ་ཤ་ཐོན་ཏེ་ཡོད། ལགས། སོ་ང་བཅས་ནཱ་རྒྱལ་ཁབ་ནང་ར་དཔེ་ཞུ་བ་ཅིན་འགྲོ་འགྲུལ་བཀག་དམ་ཚར་གཉིས་ར་འབད་དགོཔ་ཐོན་ནུག། སོ་ཨ་ནི་བཟུམ་གྱི་གནས་སྟངས་ཅིག་བྱུང་། ཕར་ཚོང་པ་འདི་ཚུ་ཡང་ཡིག་ཚང་ནང་བྱོན་མ་ཚུགས་པས། ང་བཅས་ཡིག་ཚང་འགོ་དཔོན་འདི་ཚུ་ཕར་ཚོང་པའི་གི་ཚོང་ཡོད་སའི་ས་གོ་ནང་འགྱོ་མ་ཚུགས་པས། ཏེ་ཁྲལ་འདི་བཏབ་ར་བཏབ་དགོཔ་ཅིག་འབད་འབདཝ་ད་ཨ་ནི་བཟུམ་གྱི་སྟབས་མ་བདེཝ་ཐོནམ་ད་ལུ་རང་གི་ཁྱིམ་ནང་ལས་སྦེ་མོ་བཱའིལ་ཨེཔ་འདི་ནང་ལས་སྦེ་རང་གི་ཐོ་བཀོད་ཁྲལ་གྱི་ཐོ་བཀོད་འདི་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས། དང་པ་འདི་གཅིག་མས། ཏེ་གཉིས་པ་འདི་ཁྲལ་བཏབ་མི་འདི་ཚུ་ཡང་ལགས་ལོགས་སུ་སྦེ་སྨོ་ལགས། ག་ཅི་ལོ་གླ་འཁོར་གྱི་ཟད་འགྲོ་འདི་ཚུ་བཏང་། ཟད་འགྲོ་ཐེབས་སྦེ་བཏང་། ལཱ་ཁག་སྦེ་ནཱ་ཨོ་ཕིས་ནང་ལཱ་ཡིག་ཚང་ནང་ཚུན་ཚོད་བྱོན། ཁྲལ་མ་ཕོགཔ་འདི་འབད་རུང་ཟད་འགྲོ་ལེ་ཤ་འགྱོ་དགོཔ་ཐོནམ་མས། ལགས། དེ་མ་ཚད་ང་བཅས་ནཱ་གི་ཡིག་ཚང་གི་ཁྲལ་འགོ་དཔོན་འདི་ཚུ་ལཱ་ཁག་སྦེ་ཕར་ཚོང་འདི་ཚོང་ཁང་རེ་རེ་བཞིན་དུ་སྦེ་ཁྲལ་བསྡུ་བར་འགྱོ་དགོཔ་ཐོནམ་མས། སོ་ཨ་ནི་བཟུམ་ནང་ཨ་ཙི་ཙི་ང་བཅས་ཀྱི་དུས་ཚོད་ལས་འབད་རུང་ང་བཅས་ཨ་ཙི་ཙི་གཞུང་ལུ་འབད་རུང་ཁེ་ཕན་ཅིག་འདུག་ཟེར་མནོ་ཡི་ལགས། ཨ་ནི་སྦེ། ལགས་ལགས་ལགས། ད་ཅི་ད་ལྟོ་ནཱ་གིས་ད་ང་བཅས་ར་གཞུང་དང་དེ་ལས་ཚོང་པ་གཉིས་ཆ་ར་ལུ་ཁེ་ཕན་ཡོདཔ་སྦེ་ཨ་ནི་སྦེ་གསུངས་ཏེ་ཨིན་རུང་ད་ལྟོ་ཚུན་ཚོད་ང་བཅས་ཀྱིས་ལོ་རྒྱུས་གོ་དོ་བཟུམ་འབད་བ་ཅིན་ད་ང་བཅས་ར་ཚོང་ལཱ་ཆུང་བ་འབད་མི་དང་དེ་ལས་ཕྲ་རབ་ཀྱི་ཚོང་ལཱ་འཐབ་མི་འདི་ཚུ་ལུ་ད་ཕྲ་རབ་ཀྱི་འདི་ཚུ་ལུ་འདི་ཁྲལ་ཕོག་ཡང་མི་ཕོག་དོ་ཡོདཔ་མས་ལགས། ཏེ་ཚོང་ལཱ་ཆུང་བ་འབད་མི་ཚུ་ལུ་ང་བཅས་ད་ནཱ་བུ་བཟུམ་གྱི་ཏེ་ང་བཅས་ར་ལྟ་རྟོག་འབད་མི་གི་འགོ་དཔོན་འདི་ཚུ་གི་ཁ་ཐུག་ལས་ཏེ་ཁྲལ་བསྡུ་མི་འགོ་དཔོན་ཚུ་གིས་ད་ཕར་ཚོང་ཁང་ནང་འགྱོ་ཞིནམ་ལས་སྦེ་དེ་ལས་ཚོང་ཁང་ནང་གི་གནས་སྟངས་འདི་བལྟ་སྟེ་གིས་སྦེ་ཁྲལ་འདི་ཚུ་ཨ་ནི་སྦེ་བཀལཝ་མས་ཟེར་ང་བཅས་ལོ་རྒྱུས་ཨ་ནི་སྦེ་གོ་ཡི་པ་ལགས། ད་ད་རེས་ཨེཔ་གི་ཐོག་ལས་ཨ་ནི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཨ་ནི་ཁྲལ་འདི་ཚུ་གི་ཕོ་ཚོད་བཀལ་མི་ཤེས་ནི་བཟུམ་གྱི་ད་ཨ་ནི་ཚུ་གི་ད་འདི་ག་དེ་སྦེ་ཨིན་ན་ད་འདི་ཁྲལ་འདི་ཚུ་ག་དེ་སྦེ་བཀལ་ནི་ཨིན་ན་ད་གཞན་ཁར་ཅིག་བལྟ་མི་དགོ་པས། ད་རེས་ང་བཅས་འགྲོ་འགྲུལ་བཀག་དམ་གྱི་དུས་ཚོད་ཁར་ལུ་གློག་མེ་གི་ཁྲལ་འབད་རུང་ཕོ་ཚོད་གུ་བཀལ་གཞུང་གིས་ཨ་ནི་སྦེ་བཀལ་ད་འོང་མི་ག་ལུ་མི་འདི་ཚུ་གིས་འདི་ཁྲལ་བཏབ་མ་ཚུགས་པའི་གི་ང་བཅས་གནས་ཚུལ་མ་ཧེ་བཟོ་ཅིག་བཏང་ཡི་སྨོ་ཤིག་ལགས། ཨ་ནི་བཟུམ་སྦེ་མི་འགྱོ་ག་ལགས། ག་དེ་སྦེ་འགྱོ་འོང་ལགས་དེ་ཚུ། ལགས་ལགས། ཨ་ནི་སྨོ་ལགས། ནཱ་གིས་གསུངས་དོ་བཟུམ་སྦེ་མ་པ་ཧེ་མ་འབད་བ་ཅིན་གནམ་ལོ་2019ཚུན་ཚོད་འབད་བ་ཅིན་ང་བཅས་ཀྱིས་ཨ་ནི་སྦེ་ཚོང་བཤལ་དང་འདི་ཚོང་འབག་འོང་ག་དེ་འདུག་ས་གོ་ག་ཏེ་ནང་ཨིན་ན་བལྟ་ཡི་བལྟ་ཡི་སྦེ་ང་བཅས་ཁྲལ་བཀལ་ནི་ཡོད་པ་ལགས། དེ་འབདཝ་ད་ཨ་ནི་འདི་ཇསཊ་ཨ་ནི་འདི་གནས་སྟངས་གཅིག་རྐྱངམ་ཅིག་ལུ་ཨིན་ལགས། ད་རུང་ང་བཅས་ཀྱིས་ཨ་ནི་ཚོང་ག་དེ་སྦེ་རྐྱབ་རྐྱབ་ཡོད་ག། TDS སླབ་སྨོ་ལགས། Tax Deducted at Source། དེ་ལས་ཕྱིར་ཚོང་ག་དེ་འབདཝ་ཡོད་ག། ནང་འདྲེན་ག་དེ་འབདཝ་ཡོད་ག། ཨ་ནི་འདི་ཚུ་གི་ཐོ་བཀོད་ག་ར་ང་བཅས་ནཱ་ཡིག་ཚང་ལུ་ཡོད་ལགས། སོ་ད་ཨ་ནི་འབད་ནི་འདི་གིས་ང་བཅས་ཀྱིས་ གཞི་ཨ་ཕི་གཅིག་ལུ་རྐྱངམ་གཅིག་བཞག་སྟེ་མེན་པར་ལགས། ག་ར་བཏང་ལགས། ད་ལས་ན་ཧིང་ཁྲལ་ག་དེ་བཏབ་ནུག། ཏེ་ང་བཅས་ས་གོ་ས་གོ་སྦེ་བགོ་བཤའ་རྐྱབ་སྟེ་ཡོད་པ་ལགས། ད་ནོར་འཛིན་ལམ་འབད་བ་ཅིན་ཏེ་རུང་ཁོང་ཁྲལ་འགོ་དཔོན་དག་པ་ཅིག་ཡོད་ལགས། ནོར་འཛིན་ལམ་བཏབ་མི། ཏེ་སྤུ་ན་ཁ་འབད་བ་ཅིན་སྤུ་ན་ཁ་གི་ཨ་ནི་སོ་སོ་སོ་ཡོད་པ་ལགས། སོ་ཨ་ནི་དང་འཁྲིལ་འཁྲིལ་སྦེ་ང་བཅས་ཀྱིས་ན་ཧིང་ཊེགསི་ག་དེ་ཅིག་བཏབ་ཁྲལ་ག་དེ་ཅིག་ཕུལ་ནུག་ག། ད་ལས་ཚོང་ཁང་འདི་ལོ་ཀེ་ཤཱན་ས་གོ་འབད་བ་ཅིན་ག་ཏེ་ཚུདཔ་མས་ག། ཁྲོམ་གྱི་སྦུག་ན་ཚུདཔ་མས་ག། གི་གྲོང་གསེབ་གཡུས་ཁ་ནང་ཚུདཔ་མས་ག། ད་ལས་ནང་འདྲེན་འབད་འབདཝ་ཡོད་པ་ཅིན་ག་དེ་ཅིག་གིས་འབད་ནུག་ག། ཅ་ལ་ག་བཟུམ་འབད་ནུག་ག། ཏེ་བཀྲམ་སྤེལ་འབད་འབདཝ་ཡོད་པ་ཅིན་ག་དེ་ཅིག་གིས་བཀྲམ་སྤེལ་འབད་ཡི་ག། ཨ་ནི་ཚུ་ག་ར་ང་བཅས་ལུ་ཡིག་ཚང་ནང་ལུ་ཐོ་བཀོད་ང་བཅས་ལུ་ཡོད་ལགས། ཨིན་ཕོར་མེ་ཤཱན་ཐོ་བཀོད་འབད་དེ་ཡོད། སོ་ཨ་ནི་ག་ར་བལྟ་ཞིནམ་ད་ཞིབ་དཔྱད་འབད་ཞིནམ་ད་རྐྱངམ་ཅིག་བཀལ་འོང་པ་ལགས། ཏེ་ང་བཅས་བཀལ་མི་འདི་བཏབ་ར་བཏབ་དགོཔ་ཟེར་མེད་ལགས། རུང་ཁོང་ར་ཚོང་པ་ཁོང་ར་གིས་རུང་ཐུགས་དང་མ་ལྡནམ་ཅིག་ཡོད་པ་ཅིན་ཁོང་གིས་ང་བཅས་ཕར་ཨོ་ཕིསི་ནང་བྱོན་སྦེ་སྦེ་ཁོང་ར་གིས་ཨེ་པིལ་ཞུ་བ་འབད་ནི། ཞུ་བ་འབད་བཏུབ་ཟེར་ཞུ་ནི་སྦེ་ཨིན་ལགས། ལགས། ད་ཁོང་སྟབས་བདེཝ་མ་བདེཝ་ཡོད་པ་ཅིན། འོང་ལགས། ལགས། ད་ནི་ང་བཅས་ཕོ་ཚོད་གུ་བཀལ་ཏེ་གིས་སྦེ་ཨ་ནི་སྦེ་འདི་མེན་ག་ལགས། འདི་ཁྲལ་བཀལ་ཐངས་ཀྱི་རིམ་པ་འདི་ད་མ་པ་ལས་ར། ད་ནི་འབདཝ་ད་ལུ་ད་རེས་བེ་ཊར་ཨེཔ་ནང་ལུ་ང་བཅས་ད་འདི་ཐོ་བཀོད་འབད་དགོཔ་འདྲཝ་ཅིག་འབད་བ་ཅིན་ད་འདི་ང་བཅས་ད་རེས་ཀྱི་བལྟ་འབདཝ་ད་འདི་ཧེ་མ་གི་ང་བཅས་ཁྲལ་བཏབ་བཏབ་ད་དེ་ལས་ཏེ་ཨ་ནི་ཚུ་གི་ཡི་གུ་ཡིག་ཆ་འདི་ཚུ་ག་ར་ཚངམ་སྦེ་འདི་ནང་བཙུགས་དགོཔ་བཟུམ་སྦེ་ཨ་ནི་སྦེ་ཚོར་ཡི་ལགས། ད་འདི་ཐོ་བཀོད་འབད་ཐངས་ཀྱི་ལམ་ལུགས་ཅིག་ག་དེ་སྦེ་ཡོད་ལགས། བེ་ཊར་ཨེཔ་ནང་ལུ་ད་ཐོ་བཀོད་འབད་ཐངས་ཀྱི་ལམ་ལུགས་ཅིག་ད་འདི་ནང་ལུ་ད་ཅི་ནཱ་གིས་གསུངས་ཏེ་ད་ང་བཅས་ཚོང་པའི་ད་ཚོང་ལཱ་ཆུང་བ་འཐབ་མི་དང་ཕྲ་རབ་ཀྱི་ཚོང་ལཱ་འཐབ་མི་འདི་ཚུ་གིས་འབད་དགོ་ཟེར། ད་ད་ལྟོ་ང་བཅས་ཀྱིས་ཁྱབ་བསྒྲགས་བཏང་ས་ད་ཨ་ནི་བལྟ་འབདཝ་ད་ང་བཅས་ཀྱིས་མནོཝ་མས་པ། ང་བཅས་འདི་ནང་ལུ་ཨེཔ་འདི་ང་བཅས་ཀྱིས་ནཱ་ཕབ་ལེན་འབད་ཞིནམ་ལས་ཌའུན་ལོཌ་འབད་བཞག་ཞིནམ་ལས་སྤྱིར་བཏང་མི་སེར་ག་ར་གིས་འདི་ནང་ལུ་བཅའ་མར་གཏོགས་རུང་བཏུབ་འདྲས་ཟེར་ཨ་ནི་བཟུམ་དོགས་པ་ཆགས་མི་འདུག་པ་ལགས། ཨ་ནི་འབདཝ་ད་འདི་ཚུ་ཅིག་ག་དེ་སྦེ་འདི་གི་ལམ་ལུགས་ཅིག་ག་དེ་སྦེ་ཨིན་ན་ཟེར། ཨ་ནི་ཞུ་ནི་ཨིན་ལགས། བེ་ཊར་ཟེར་མི་འདི་གི་ཨེཔ་འདི་ག་ར་ང་བཅས་མི་ག་ར་ཚོང་ལཱ་མེད་མི་འདི་ཚུ་ཡང་ཚོང་ལཱ་སྦོམ་འབད་མི་བར་མ་འབད་མི་འདི་ཚུ་གིས་ལག་ལེན་འཐབ་ཚུགས་མནོ་བ་ཅིན་ཨ་ནི་གནམ་གོ་བ་དང་ཏེ་གནམ་མེད་ས་མེད་འཛོལ་ས་ནུག་ཟེར་ཞུ་ནི་ཨིན་ལགས། ག་ཅི་ཨ་ནི་ལག་ལེན་འཐབ་ནི་དོན་ལས་འདི་དང་པ་ཟེརཝ་ད་ཡང་རང་གི་ཚོང་ལཱ་གི་ལག་ཁྱེར་འདི་ཆུང་ཀུ་ར་དགོ། ཡང་ཕྲ་རབ་ཀྱི་ལག་ཁྱེར་ཆོག་ཐམ་ར་དགོ་ལགས། ཏེ་ང་བཅས་བཟུམ་སྦེ་ཚོང་ལཱ་ག་ནི་ཡང་མེད། ཡང་ཚོང་ལཱ་སྦོམ་སྦེ་འབད་ཡང་བར་མ་གི་ལག་ཁྱེར་རེ་བཟུང་སྟེ་ཡོདཔ་ཅིག་འབད་བ་ཅིན་ཨ་ནཱ་ང་བཅས་ཐོ་བཀོད་ར་འབད་མི་བཏུབ་ལགས། ལགས་ལགས་ལགས། ད་འདི་ཐོ་བཀོད་འདི་ཚུ་ར་འགྱོ་མི་བཏུབ་པས། མི་བཏུབ་ལགས། ད་ཅི་ང་ཞུ་དོ་བཟུམ་སྦེ་ད་ང་བཅས་ཚོང་ལཱ་ཆུང་བ་འཐབ་མི་འདི་ཚུ་མང་ཤོས་ཅིག་ང་བཅས་ར་མི་སེར་ཉམ་ཆུང་དེ་ལས་ལཱ་འགོ་མ་ཐོན་མི་ཏེ་ཚོང་ཆམ་ཆིམ་རྐྱབ་སྡོད་མི་ཙང་ཙང་ར་འོང་མས་པ་ལགས། ཨ་ནི་འབདཝ་ད་ལུ་ད་ཨ་ནི་བེ་ཊར་ཨེཔ་ལག་ལེན་འཐབ་ནི་གི་ནང་ལུ་ད་ཁོང་ལུ་དཀའ་ངལ་ཡོད་པ་ཅིན་ཁྱོད་རའི་ཁ་ཐུག་ལས་རྒྱབ་སྐྱོར་དང་འདི་ཚུ་ཡོད་ཟེར་ལོག་ཅི་ལོག་ཅི་ར་གསུངས་ཏེ་ཨིན་རུང་ད་མང་ཤོས་ཅིག་ང་བཅས་ཁྲལ་མ་ཕོག་མི་གི་དབང་དུ་འགྱོཝ་མས་མེན་ན་ལགས། ད་གཞུང་གི་ཁ་ཐུག་ལས་གནམ་མེད་ས་མེད་དགོངས་ཡངས་གནང་སྟེ་གི་འདུག་ལགས། ཨ་ནི་འབདཝ་ད་ལུ་ད་ཁྲལ་མ་ཕོག་གི་དབང་དུ་ཐལ་སྒང་ལས་འདི་ནང་ལུ་ད་ལག་ལེན་མ་འཐབ་རུང་བཏུབ་ནི་བཟུམ་ཅིག་ང་ར་གིས་ཏེ་ཨ་ནི་སྦེ་ཚོར་དོ་ལགས། ད་ལག་ལེན་མ་འཐབ་པར་ཡར་སོངམ་འདྲཝ་ཅིག་འབད་བ་ཅིན་འདི་ལུ་ཁྱོད་ཀྱི་ཁ་ཐུག་ལས་ཉེས་བྱ་དང་ཨ་ནི་བཟུམ་ཡོད་པས་ན་ག་དེ་སྦེ་ཡོད་ལགས། དེ་ཚུ་ཅིག་ལགས། ས་ད་ཨ་ནི་ཐད་ཁར་འབད་བ་ཅིན་འབདན་ལག་ལེན་འདི་མ་པ་ལས་འཐབ་ར་འཐབ་དགོ་པས་ཡོད་ལགས། ག་ཅི་ཟེར་བ་ཅིན་ཏེ་ཨ་ནི་ཁྲལ་མ་ཕོགཔ་འདི་ར་གཞུང་གིས་སྦེ་མི་སེར་ཉམ་ཆུང་འདི་ཚུ་ལུ་ཨ་ཙི་གྲོགས་རམ་བཟུམ་ཅིག་སྦེ་ཨིན་མས། དེ་འབདཝ་ད་ཁྲལ་གྱི་ཐོ་བཀོད་འདི་འབད་ར་འབད་དགོ་ལགས། ག་ཅི་ཟེར་བ་ཅིན་ཏེ་ཤུལ་ལས་ང་བཅས་གཞུང་གིས་སྦེ་མི་སེར་འདི་ཚུ་ལུ་ཆ་རོགས་གྲོགས་རམ་ག་དེ་སྦེ་འབད་དེ་ཡོད་ག། ཁྲལ་འདི་ག་དེ་ཅིག་གིས་ང་བཅས་ཀྱི་གཞུང་མི་སེར་འདི་ཚུ་ལུ་ཁྲལ་མ་ཕོགཔ་སྦེ་ག་དེ་སྦེ་ཡོད་ག། ཨ་ནི་འདི་ཚུ་ག་ར་ང་བཅས་ལུ་ཨིན་ཕོར་མེ་ཤཱན་དགོ་ལགས། ལགས། སོ་ཨ་ནི་འབདཝ་ད་ཐོ་བཀོད་འདི་འབད་ར་འབད་དགོ་པས་ཨིན་ལགས། ལགས་ལགས། ད་ཐོ་བཀོད་འབད་དགོཔ་འདྲཝ་ཅིག་འབད་བ་ཅིན་ད་ཨ་ནི་ཐོ་བཀོད་འབད་ནི་གི་དོན་ལུ་ད་ང་བཅས་ར་མི་འདི་མི་ཚུ་ལུ་ཁྱད་ཆོས་ག་བཟུམ་ཅིག་ཚང་དགོ་ག། ཀྲའི་ཊི་རི་ཡ་ག་དེ་སྦེ་ཕུལ་ཕིལ་འབད་དགོཔ་ཡོད་ག་ཁོང་གི་ཁ་ཐུག་ལས་ལགས། ད་ང་ཨེཔ་གི་ཐོག་ལས་སྦེ་ཞུ་བ་ཅིན་སྨོ་ལགས། དང་པ་ར་ཁོང་གིས་དགོཔ་ཟེར་རུང་ཁོང་ལུ་སི་མཱརཊ་ཕོན་ཅིག་དགོ་ལགས་པ། ལགས། ཁོང་གི་ངོ་སྤྲོད་ལག་ཁྱེར་ཨང་གཅིག་དང་སྐྱེ་བའི་ཚེས་གྲངས་ཅིག་དགོ་ལགས། ལགས། ཏེ་ཁོང་གིས་ཨ་ནི་བཙུགས་ཞིནམ་བཙུགས་ཚརཝ་ཅིག་ར་དེ་ལས་ཨ་ནི་འགྲུལ་འཕྲིན་ཨང་གྲངས་ཅིག་བཤད་དགོ་ལགས། ཏེ་རང་གི་འགྲུལ་འཕྲིན་ཨང་གྲངས་ཅིག་བཙུགས་ཚརཝ་ཅིག་ཏེ་ཨ་ནི་གསང་བའི་ཨང་ཅིག་ཐོབ་ནི་ཨིན་ལགས། ལགས། ཏེ་ཨ་ནི་བཙུགས་ཞིནམ་ཅིག་དེ་ལས་ང་བཅས་ཀྱི་ཚོང་ཁང་ག་ཏེ་ཡོད་པས་ན་ས་གོ་ཨ་ནི་གི་ཐོ་བཀོད་ཅིག་འབད་དགོ་ལགས། ཨ་ནི་འབད་ཞིནམ་ཅིག་དེ་ལས་རི་ཊཱན་ཕའི་ལིང་འབདཝ་ད་ལུ་ཏེ་ཨ་ནཱ་འཛུལཝ་ད་ལུ་ཨ་ནི་ད་ཁྲལ་མ་ཕོག་པའི་དབྱེ་ཁག་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ནཱ་ཨ་ནི་ཡོད་ལགས། ཨ་ནི་མ་ཕོག་པའི་ས་གོ་ཟེར་ཨ་ནི་སྦེ་ང་བཅས་ཀྱི་ནཱ་ལས་ཨོབ་ཤཱན་ཅིག་ཨ་ནི་ཡོད་ལགས། ཨ་ནི་ཊིཀ་འབད་ནི་གི་ཅིག། ལགས། སོ་ཨ་ནི་བཙུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཡིག་ཚང་ནང་ལྷོད་ཞིནམ་ལས་ང་བཅས་ཚར་གཅིག་ཞིབ་དཔྱད་འབད་འོང་པ་ལགས། ཏེ་རུང་ཐད་རི་བ་རི་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཕར་ལས་ད་ཅི་ང་ཞུ་དོ་བཟུམ་སྦེ་ར་ལགས་ཁོང་ལུ་སྙན་ཞུ་ཅིག་ཐོན་འོང་ལགས། བེ་ཊར་ཨེཔ་ནང་ར་ཆ་ཊེགསི་འདི་མི་ཕོག་པས་ཟེར། ལགས། བ་ཐོ་བཀོད་འདི་འབད་ར་འབད་དགོ་ཟེར་ཞུ་ནི་ཨིན་ལགས། ལགས། ད་ ཅིག་ད་ང་བཅས་ར་ཐོ་བཀོད་འབད་དགོཔ་སྦེ་ཨ་ནི་སྦེ་ཏེ་ཁྲལ་དང་འདི་ཚུ་མ་ཕོགཔ་སྦེ་ཡར་སོང་སྟེ་སྦེ་ད་ཨ་ནི་ཚུ་ལ་ལུ་ཅིག་གིས་ང་བཅས་ར་ཚོང་འབྲེལ་འཐབ་སྟེ་ར་སྦེ་འདི་ཁྲལ་མ་ཕོག་པའི་གྲངས་སུ་འཛུལ་སྡོད་ནི་གི་ཚོང་འབྲེལ་སྦོམ་སྦེ་འཐབ་སྟེ་འབད་རུང་ཡང་འདི་ཁྲལ་མ་ཕོག་པའི་གྲངས་སུ་འཛུལ་སྡོད་ནི་གི་ཨ་ནི་བཟུམ་གྱི་ཉེན་ཁ་རེ་མེད་ག་ལགས། ག་ཅི་སྨོ་ཟེར་བ་ཅིན་ད་ཁྱོད་ཕར་ངོ་མ་སྦེ་ཕི་ཟི་ཀ་ལི་ཝེ་རི་ཕའི་འབད་བར་འགྱོ་ནི་མིན་ནུག་སྨོ་ཤིག་ལགས། ཨ་ནི་འབདཝ་ད་ཨ་ནི་བཟུམ་གྱི་སྟབས་མ་བདེ་བའི་གནས་སྟངས་རེ་མི་འཐོན་ག་ལགས། ད་ད་རེས་བེ་ཊ་ཨེཔ་འདི་ལས་བརྟེན་ཏེ་གིས་སྦེ་ལགས། ད་ང་བཅས་ད་ནཱ་ལས་ཕར་ཁྲལ་འདི་ཚུ་ག་ར་ད་རྒྱུ་ཅན་གྱི་རིམ་ལུགས་འདི་ནང་ལུ་གསལ་སྟོན་འབད་ད་གེ། ད་ཨ་ནི་འབདཝ་ད་ཚོང་ངོ་མ་འདི་ཨ་ནི་ཚུ་རྐྱབ་ནང་སྐོར་ལས་སོ་སོ་སྦེ་རྐྱབ་སྦེ་ཨ་ནི་བཟུམ་འབད་ནི་གི་འཐོན་མི་སྲིད་ག་ལགས། ག་དེ་སྦེ་འོང་ལགས། དེ་ཚུ་ཅིག་ལགས། ཨ་ནི་ཚུ་གིས་ག་དེ་སྦེ། ང་རའི་བསམ་འཆར་ལས་འབད་བ་ཅིན་ཨ་ནི་བཟུམ་གྱི་ལོ་རྒྱུས་འདི་མི་འཐོན་འོང་ཟེར་མནོཝ་མས་ལགས། ག་ཅི་སྦེ་ཟེར་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ནང་འདྲེན་ག་དེ་ཅིག་འབད་ནུག་ལགས། ཕྱིར་ཚོང་ག་དེ་འབད་ནུག་ཨ་ནི་ག་ར་ཡོདཔ་ད་ཏེ་ཚོང་ལས་ཆུང་བ་དང་ཕྲ་རབ་ཟེརཝ་ད་ཨ་ནི་གི་རུང་ཆུང་བ་འབད་བ་ཅིན་ཏེ་རུང་བཙོང་པ་ཅིན་ག་དེ་ཅིག་གི་ནང་དུ་ཨ་ནི་ཚུད་དེ་ཡོདཔ་ཨིན་ན་ཆུང་བ་ནང་ཚུདཔ་ཨིན་ན་ཏེ་དེ་བ་ཧབ་སྦེ་དེ་བ་ཧབ་སྦེ་ཚོང་ལཱ་འབད་འབདཝ་འདྲཝ་ཅིག་འབད་བ་ཅིན་ཁོང་ད་ཆུང་བའི་གྲལ་ཁར་མི་ཚུད་ལགས། ཁོང་བར་མ་ནང་འགྱོ་འོང་། ལགས། ཨ་ནི་བཟུམ་འབད་བ་ཅིན་ང་བཅས་ཀྱི་ཁྲལ་བཀལཝ་ཨིན་ལགས། ཨ་ནི་བཟུམ་གྱི་ཏེ་ཨ་ནི་བཟུམ་ལགས། ལགས། ད་ཨ་ནི་ཚོང་གི་དབྱེ་བ་ཅིག་ད་ལྟོ་ནཱ་གིས་གསུངས་དོ་སྨོ། ཆེ་བ་ལོ་བར་མ་ད་ཆེ་བ་འདི་ཚུ་ཏེ་ང་བཅས་ཀྱིས་ཧ་ཡང་གོ་ཡི། ད་འདི་བར་མ་དང་ཆུང་བ་ཕྲ་རབ་ཨ་ནི་འདི་ག་ཅི་གུ་གཞི་བཞགཔ་སྨོ་ལགས་མ་པ། ད་ལག་ཁྱེར་གུ་གཞི་བཞགཔ་སྨོ། རང་གི་ཚོང་གི་འོང་འབབ་ལུ་གཞི་བཞགཔ་ཨིན་ན། ས་གནས་ཀྱི་གནས་སྟངས་ལུ་ལོ་ཀེ་ཤཱན་ལུ་བལྟ་སྟེ་གིས་སྦེ་ཨིན་ན་ག་དེ་སྦེ་ཨིན་ན། ཨ་ནི་ཚུ་ཅིག་ལགས། ཨེ་རི་ཡ་དང་འཁྲིལ་ཏེ་གིས་སྦེ་ཨིན་ན། ཨ་ནི་ཐད་ཁར་ཡོདཔ་ད་འདི་ལགས་བསྟན་རྒྱས་ལྷན་ཁག་གིས་རུང་ཁོང་ར་ཕྲ་རབ་དང་ཆུང་བ་གི་ལག་ཁྱེར་ཁོང་གི་ཨ་ནི་ལག་ཁྱེར་ནང་བལྟཝ་ད་ར་ཤེས་པས་ལགས། ལགས། སྦོམ་ཆུང་ག་དེ་སྦེ་ཨིན་ན། ད་ཨ་ནི་ཅིག་ཁར་འཁྲིལ་ཏེ་འགྱོ་འོང་། ཏེ་ད་ཅི་ང་གིས་ཞུ་དོ་བཟུམ་སྦེ་ཏེ་ད་ཚོང་ཁང་འདི་ཆུང་ཀུ་ཅིག་བཙུགས་མེན་ཚོང་འདི་སྦོམ་སྦེ་བཙུགས་བཞག། ལག་ཁྱེར་འདི་ཨ་ནི་བཟུམ་ཆུང་ཀུ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་པུ་ར་ཞིབ་དཔྱད་འབད་ཞིནམ་ད་ཁོང་ལུ་ཁྲལ་མ་ཕོག་ནི་མས་ཟེར་མནོ་བ་ཅིན་ཏེ་ང་བཅས་ཀྱིས་ཁྲལ་འདི་བཀལ་འབདཝ་ཨིན། དེ་ལས་ཁོང་ར་ལུ་ཡང་ཁྱོད་ཀྱི་ལག་ཁྱེར་འདི་ཆུང་བ་སྦེ་མི་བཏུབ་པས། ཁྱོད་སྦོམ་སྦེ་ར་བཟོ་དགོ་པས་ཟེར་ང་བཅས་ཀྱིས་སྦོམ་སྦེ་ར་བར་མ་སྦེ་བཟོ་དགོ་པས་ཟེར་ང་བཅས་ཀྱིས་ཁོང་ལུ་གོ་བ་བརྡ་སྤྲོད་སྤྲོད་བཞགཔ་ཨིན་ལགས། ཨ་ནི་སྦེ་འབད་དགོ་པས། ལགས་ལགས་ལགས། ད་ཧ་ལམ་ད་ང་རའི་ཁ་ཐུག་ལས་དྲི་བ་མཇུག་བསྡུ་ཅིག་སྦེ་འགྱོ་དོ་ལགས། ཨ་ནི་འབདཝ་ད་ལུ་ད་ད་རེས་བེ་ཊ་ཨེཔ་འདི་གིས་ང་བཅས་ར་ད་ཚོང་པ་འདི་ཚུ་ལུ་ཁེ་ཕན་འབྱུང་ནི་ཐད་རི་བ་རི་ར་ཨིན་མས། ཨ་ནི་འབདཝ་ད་ལུ་ད་ཁེ་ཕན་འབྱུངམ་དང་བཅས་པ་ལུ་ང་བཅས་ར་མི་འདི་ཚུ་གིས་ཧ་གོ་སྦེ་བཟོ་དགོཔ་འདི་ཁག་ཆེ། ཏེ་ད་ཅི་ང་གིས་ཞུ་ཡང་ཞུ་ཡི། ད་ང་བཅས་ར་མི་སྡེ་བརྡ་བརྒྱུད་དང་དེ་བཟུམ་སྦེ་ཏེ་གཞན་དང་གཞན་ཡང་ང་བཅས་ར་ཏང་སྲིད་ཀྱི་ས་གོ་ནང་ལས་ཕར་འདི་ལག་ལེན་འཐབ་ཐངས་དང་འདི་གི་ཐོ་བཀོད་འབད་ཐངས་ཀྱི་རིམ་ལུགས་འདི་ཚུ་ག་དེ་སྦེ་ཨིན་ན་འདི་ཚུ་ཤ་ར་ར་བཏང་སྟེ་ཨིན་རུང་ད་ད་ལས་ཕར་ད་རུང་ར་ད་ཁྱོད་ར་གི་ལས་ཁུངས་ཀྱི་ཁ་ཐུག་ལས་ད་ང་བཅས་ར་ཚོང་པ་འདི་ཚུ་གིས་ཧ་གོ་སྦེ་བཟོ་ནི་དང་འདི་གི་ཐབས་ལམ་འཇམ་ཏོང་ཏོ་སྦེ་བཟོ་ནི་གི་དོན་ལུ་འཆར་གཞི་འདི་ཚུ་ག་དེ་སྦེ་ར་བརྩམ་དོ་ཏེ་ལགས། ད་ཅི་ང་གིས་ཞུ་དོ་བཟུམ་སྦེ་ལགས། དང་པ་ཟེརཝ་ད་ང་བཅས་བསམ་གླིང་ཨིན་ཕོ་ཊེཀ་ཨ་ནི་ཀོལ་སེན་ཊར་འབག་སྦེ་ས་ལུ་ཅིག་ཡོད་ལགས། ཨ་ནཱ་ལས་ང་བཅས་རེ་རེ་བཞིན་དུ་སྦེ་ཁྲལ་བཏབ་མི་ག་ར་ལུ་ང་བཅས་ཀྱིས་ཁྲལ་བཏབ་མི་ཟེར་རུང་ཕོ་ཚོད་གུ་ཁྲལ་བཏབ་མི་འདི་ཚུ་ག་ར་ལུ་རེ་རེ་བཞིན་དུ་སྦེ་ང་བཅས་ཀྱིས་བརྒྱུད་འཕྲིན་གནང་སྟེ་བཏང་སྟེ་ཁོང་ལུ་གོ་བ་བརྡ་སྤྲོད་སྤྲོད་དོ་ལགས། ཐ་ན་འབྲུག་པའི་གསུང་སྐད་འགྲན་བསྡུར་ཕ་མེས་འབྲུག་པའི་ཕ་མེས་གསུང་སྐད་འགྲན་བསྡུར་ནང་ལུ་སྦྱིན་བདག་རྣམ་རྒྱལ་འཇིགས་ཀྱིས་ག་དེ་དྲག་དྲག་ང་བཅས་ལས་ཁུངས་ལུ་ཆ་རོགས་མཛད་དེ་བེ་ཊ་ཨེཔ་གི་སྐོར་ལས་གོ་བ་བརྡ་སྤྲོད་མ་སྤྲོད་བཏུབ་སྦེ་སྟོན་གནང་ཡི། ལགས། ཁ་ཁ་ད་རུང་ང་བཅས་ར་ཨིན་ན་རིན་མ་ཕོག་པའི་གི་བརྒྱུད་འཕྲིན་བཏང་ནི་ཡོད་ལགས། ལགས། 3999 3999ནང་ལུ་ཀོལ་བརྒྱུད་འཕྲིན་བཏངམ་འདྲཝ་ཅིག་འབད་བ་ཅིན་ཨ་ནཱ་ང་བཅས་ཀྱི་ཀོལ་སེན་ཊར་ཨེ་ཇེནཊ་ཡོད་ལགས། ལགས། ཁོང་གིས་འབད་རུང་དོགས་པ་རེ་ཡོད་པ་ཅིན་ཁོང་གིས་སྦེ་སེལ་ཚུགས་ཟེར་ཞུ་ནི་ལགས། ལགས། དེ་མ་ཚད་ང་བཅས་ཀྱིས་ཨ་ནི་གློག་བརྙན་ཅིག་བཟོ་སྟེ་ཡོད་ལགས། རྫོང་ཁ་ནང་ལུ་ག་ར་གིས་ཧ་གོ་སྦེ་ག་དེ་སྦེ་ད་ཚར་གཅིག་བེ་ཊ་ཨེཔ་འདི་ཕབ་ལེན་འབད་ཞིནམ་ད་ག་དེ་སྦེ་ལག་ལེན་འཐབ་དགོཔ་ཨིན་ན་ཨ་ནི་འདི་མ་བཏུབ་བཏུབ་སྦེ་ར་ཨ་ནི་མ་བཏུབ་བཏུབ་སྦེ་ར་ཨ་ནི་བཟོ་སྟེ་ཡོད་ལགས་གློག་བརྙན་ཅིག། ལགས། ད་ཨ་ནི་གཟིགས་ནིའི་དོན་ལས་འབད་བ་ཅིན་ཏེ་ང་བཅས་ནཱ་འོང་འབབ་དང་ཅ་དམ་ལས་ཁུངས་ཀྱི་ཡོངས་འབྲེལ་ནང་ལུ་www.drc.gov.bt ནང་ལུ་གཟིགས་པ་ཅིན་ཨ་ནི་གློག་བརྙན་མེན། ལགས། ཨ་ནི་ལྟ་ཚུགས་ཟེར་ཞུ་ནི། དེ་མ་ཚད་ཁྱབ་བསྒྲགས་འདི་ཚུ་ཁྱབ་བསྒྲགས་འདི་ཚུ་དེ་ལས་ང་བཅས་ར་གི་ཡོངས་འབྲེལ་ཕེསི་བུཀ་ནང་ལུ་ཡང་ང་བཅས་ཀྱི་འོང་འབབ་དང་ཅ་དམ་ལས་ཁུངས་ཀྱི་པེཇ་ཅིག་ཡོད་ལགས། ད་ཨ་ནཱ་འགྱོ་རུང་ཨ་ནཱ་ལས་ཧ་གོ་ཚུགས་ལགས། ལགས། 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 ད་ད་ཅི་ང་གིས་ཅིག་ལོག་ལོག་སྟེ་ར་ཞུ་མི་འདི་ཨ་ནི་ད་ང་བཅས་བེ་ཊ་ཟེརཝ་ད་ལུ་གཙོ་བོ་ར་ང་བཅས་ར་ཚོང་ལཱ་ཆུང་ཀུ་འཐབ་མི་དང་དེ་ལས་ཕྲ་རབ་ཀྱི་ཚོང་ལཱ་འཐབ་མི་འདི་ཚུ་མས། ད་འདི་ཚུ་མང་ཤོས་ཅིག་ང་བཅས་ར་མི་ནགཔ་དེ་ལས་ཡོན་ཏན་མཐར་མ་འཁྱོལ་མི་ཨ་ནི་བཟུམ་ཏེ་དཔེ་ཆ་གནམ་མེད་ས་མེད་ཧ་མ་གོ་མི་མས། ད་འདི་ཚུ་གི་དོན་ལུ་མ་པ་ཁྱོད་ར་གི་ཁ་ཐུག་ལས་ད་འདི་ནང་དུས་ཐུང་གི་གློག་བརྙན་འདི་ཚུ་ཡང་བཟོ་ཨ་ནི་སྦེ་སྦེ་ཡོངས་འབྲེལ་གྱི་ཐོག་ལས་ད་དེ་ལས་ང་བཅས་ར་ནཱ་བརྡ་བརྒྱུད་ནང་ལས་ཕར་ཡང་དེ་སྦེ་བཏང་སྟེ་ཏེ་མི་སྡེ་བརྡ་བརྒྱུད་ནང་ལས་ཕར་བཏང་སྟེ་ཨིན་རུང་ད་ཁོང་ཞབས་ང་བཅས་ཡོན་ཏན་མེད་མི་དང་ཨ་ནི་ཚུ་ལུ་ཤེས་མི་གི་ཐབས་ལམ་ཅིག་ད་ཁོང་ཁྱོད་ཡོན་ཏན་མ་ཤེས་ཏེ་ར་འབད་རུང་འདི་ང་བཅས་རིམ་ལུགས་འདི་ཨེཔ་འདི་ལག་ལེན་འཐབ་ཚུགས་པའི་གི་ཐབས་ལམ་ཤེས་མི་ཅིག་ག་དེ་སྦེ་ཡོད་ག་ཟེར་ལགས། ད་ ཁྲལ་འདི་ཁོང་བཏབ་ར་བཏབ་དགོ་སྨོ་ཤིག་ལགས། ཨ་ནི་འབདཝ་ད་ལུ་ད་ཨ་ནི་ཅིག་ཐབས་ལམ་གཞན་མི་ཅིག་ད་འདི་ཨེཔ་འདི་གི་ཐོག་ལས་ང་བཅས་ཁྲལ་འདི་བཏབ་པར་ལྷོད་མ་ཚུགསཔ་འདྲཝ་ཅིག་འབད་བ་ཅིན་མི་ངོ་མ་སྦེ་ཏེ་ཡིག་ཚང་ཚུ་ནང་ལས་ཕར་འོང་སྟེ་འབད་བ་ཅིན་འདི་ངོས་ལེན་འབད་ཡི་ན་མ་འབད་ཡི་ན། ད་ང་བཅས་མི་གིས་མནོ་བསམ་བཏངམ་མས་པ། ད་ཨེཔ་འདི་གུ་ལས་ལག་ལེན་མ་འཐབ་པར་སྦེ་ང་བཅས་ར་རྐང་བཙུགས་ཏེ་གིས་སྦེ་ཕར་ཡིག་ཚང་ནང་འགྱོ་བ་ཅིན་འདི་མི་ལེན་ནི་འདྲས་མནོ་བའི་གི་དོགས་པ་ཟ་མི་རེ་ཐོནམ་མས་ལགས། ལ་ལུ་ཅིག་འདི་ལག་ལེན་འཐབ་མ་ཤེས་པར་སྦེ་ད་ཁྲལ་བཏབ་ནི་གི་ཐབས་ལམ་ཅིག་མེདཔ་འདྲས་མནོ་དོ་མི་འདི་ག་དེ་སྦེ་ཡོད་ག་ཟེར་ལགས། ལགས་སོ། ད་ཨ་ནི་ཐད་ཁར་ཞུ་བ་ཅིན་ལགས། ཨ་ནི་མི་སེར་ཚུ་རུང་ཁོང་ར་རྐང་བཙུགས་འབད་རུང་ཡིག་ཚང་ནང་བྱོན་ནི་གི་སྤྲོ་བ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ཁ་ཐུག་ལས་འདི་གྲོགས་རམ་ག་དེ་དྲག་དྲག་ཡོད་ཟེར་ཞུ་ནི་ཨིན་ལགས། ལགས། མ་པ་འཇོན་ཐང་ཆོདཔ་སྦེ་མེན་སྨོ་ལགས། འདི་འཇོན་ཐང་འདི་ཆོད་ལགས། དེ་འབདཝ་ད་རང་ད་ཅི་ང་གིས་ཞུ་དོ་བཟུམ་སྦེ་ལགས། རང་མོ་བཱའིལ་གྱི་ཨེཔ་ནང་ལས་སྦེ་རང་གི་འགྲུལ་འཕྲིན་གྱི་ཊེགསི་ཨེཔ་ནང་ལས་སྦེ་འབད་ཚུགསཔ་འདྲཝ་ཅིག་འབད་བ་ཅིན་འདི་གནམ་མེད་ས་མེད་འཇམ་ཏོང་ཏོ་ཨིན། ཨ་ནི་ག་ནི་དཀའཝ་སྤྱད་མ་དགོཔ་སྦེ་འབད་བཏུབ་ཟེར་ཞུ་ནི་སྦེ་ཨིན། ལགས། ལགས། ད་ཨ་ནི་ཅིག་ཞུ་བཞག་པས། ད་ང་བཅས་འོང་འབབ་དང་ཅ་དམ་གྱི་ནང་ལུ་ང་བཅས་རང་སོ་ལོ་ལྟར་གྱི་ཏེ་འོང་འབབ་ཀྱི་ཐད་པི་ཨའི་ཊི་བཏབ་སྟེ་ར་སྡོད་མི་ཅིག། ཨ་ནི་འབདཝ་ད་ཨ་ནི་ཚུ་ང་བཅས་ཡོངས་འབྲེལ་གྱི་ཐོག་ལས་བཏབ་ད་ལུ་སྟབས་མ་བདེ་བའི་གནས་སྟངས་ལེ་ཤ་ར་ཐོན་དོ་ཟེར་ལགས། དེ་ནང་ལུ་ད་ཨ་ནི་བཟུམ་གྱི་གནས་སྟངས་མི་ཐོན་ག་ལགས། ད་རུང་བེ་ཊར་ཨེཔ་དང་བཟུམ་ད་ལྟོ་ང་བཅས་ཡོངས་འབྲེལ་གྱི་ཐོག་ལས་སྦེ་བཏབ་ད་འདི་ང་བཅས་འགྲུལ་འཕྲིན་ཐོག་ལས་བཏབ་མི་བཏུབ་པས་སྨོ་ཤིག་ལགས། ཨ་ནི་འབད་རུང་སྟབས་མ་བདེཝ་ཐོན་མི། ད་ང་བཅས་འགྲུལ་འཕྲིན་ཐོག་ལས་ཨ་ནི་བཟུམ་ཨེཔ་གི་ཐོག་ལས་སྦེ་བཏབ་ད་ལུ་ཨ་ནི་བཟུམ་གྱི་སྟབས་མ་བདེ་བའི་གནས་སྟངས་སར་བར་ཌའུན་ཨིན་ལོ་ག་ཅི་ལོ་ནཱ་མ་བཏུབ་པས་ལོ་ཕར་མ་བཏུབ་པས་ལོ་ཟེར་ཨ་ནི་བཟུམ་གྱི་གནས་སྟངས་འདི་ཁྲལ་བཏབ་ནི་གི་དུས་ཚོད་འདི་ཨ་རྟག་ར་དུས་ཚོད་གཅིག་གུ་ཕོག་སྦེ་འབདཝ་ད་ལུ་ཨ་ནི་བཟུམ་གནས་སྟངས་མི་ཐོན་ག་ལགས། ག་དེ་སྦེ་འོང་ལགས། འདི་ད་རེས་ང་བཅས་འགྲུལ་འཕྲིན་གྱི་ཐོག་ལས་སྦེ་འབདཝ་ད་ལུ་ཨེཔ་གི་ཐོག་ལས་སྦེ་འབདཝ་ད་ལུ་ལགས། ས་ཨ་ནི་ཐོག་ལས་འབད་བ་ཅིན་ད་ལྟོ་འབད་བ་ཅིན་ང་གིས་འབད་བ་ཅིན་ལགས། ཨ་ནི་ང་བཅས་ཚོང་ལས་ཆུང་བ་དང་ཕྲ་རབ་འདི་ཚུ་གིས་ཨེཔ་འདི་ཡུསི་འབདཝ་ད་ལག་ལེན་འཐབ་ད་ལུ་སྟབས་མ་བདེཝ་འདི་མི་ཐོན་མས་ཟེར་མནོཝ་མས། ག་ཅི་སྦེ་ཅིག་ང་བཅས་ཀྱིས་ད་རང་སོའི་འོང་འབབ་ཀྱི་ཁྲལ་ཕུལ་དོ་བཟུམ་འབད་བ་ཅིན་འདི་ང་བཅས་ཡིག་ཆ་ལེ་ཤ་བཙུགས་དགོཔ་འདུག་པ་ལགས། སཔོར་ཊིང་ཌོ་ཀིའུ་མེནཊསི། དེ་འབདཝ་ད་ཨ་ནི་ཐད་ཁར་ཡོདཔ་ད་འདི་ག་ནི་བཙུགས་དགོཔ་མེད་ལགས། ཇསཊ་རང་གིས་སྦེ་ཨིན་ཕོར་མེ་ཤཱན་ཟེར་ག་ཅི་ལོ་ཨ་ནི་ད་རང་གི་ཚོང་ལཱ་ག་དེ་ཅིག་འབད་ཡི་ག། དེ་ལས་འོང་འབབ་འབད་བ་ཅིན་ག་དེ་ཅིག་བཟོ་ཡི་ག། དེ་ལས་ནང་འདྲེན་འབད་ག་དེ་ཅིག་འབད་ཡི་ག། ཕྱིར་ཚོང་ག་དེ་འབད་ཨ་ནི་ཚུ་བཙུགས་སྦེ་དེ་ལས་གནས་ཚུལ་ཁ་གསལ་ཅིག་རང་བཙུགས་སྦེ་ཏེ་ཡིག་ཆ་འདི་ཚུ་ག་ནི་བཙུགས་དགོཔ་མེད་པ་ལགས། ལགས་ལགས། ད་ཨ་ནི་འབདཝ་ད་ཨ་ནི་སྦེ་པོརོབ་ལེམ་ཨ་ནི་བཟུམ་གྱི་གནས་སྟངས་འདི་མི་འབྱུང་འོང་ཟེར་མནོཝ་མས་ལགས། ང་ར་ཁ་ཐུག་ལས་ད་ལྟོ་ཡང་འགྱོ་ཡང་མ་བྱུང་ལགས། ལགས་ལགས། ལགས་སོ། ད་མ་པ་ད་འདི་ང་བཅས་ར་བེ་ཊར་ཨེཔ་འདི་ལས་བརྟེན་ཏེ་གིས་སྦེ་ད་ད་ལས་ཕར་ཚོང་པ་ཚུ་གི་ཁ་ཐུག་ལས་འདི་ཚུ་ད་བཏུབ་མ་བཏུབ་ཀྱི་ཉོགས་བཤད་ར་ཨ་ནི་བཟུམ་བཀོད་མི་འདི་ག་ཡང་མ་ཐོན་ག་ལགས། ག་དེ་སྦེ་འདུག་ལགས་ད་རེས་ལགས། ས་ཨ་ནི་བཟུམ་གྱི་ཐད་ཁར་ད་ཨ་ཙི་རེ་ཐོནམ་མས་ལགས། ཐོན་དགོ་མི་དོན་དག་འདི་ལ་ལུ་གིས་ལགས་ཡར་ར་མིསི་ནང་ང་བཅས་ཀྱི་འོང་འབབ་དང་ཅ་དམ་ལས་ཁུངས་ཀྱི་ཡོངས་འབྲེལ་གྱི་ར་མིསི་ནང་ལུ་ཁོང་གིས་ཐོ་བཀོད་འབདཝ་ད་མི་ཁུངས་ངོ་སྤྲོད་ལག་ཁྱེར་ཨང་སོ་སོ་སྦེ་བཙུགས། ཡང་སྐྱེ་བའི་ཚེས་གྲངས་སོ་སོ་སྦེ་བཙུགས། ད་རེས་ནཱ་ལྷོདཔ་ད་ང་བཅས་ཨེཔ་ད་ནང་ཏི་རུ་སོ་སོ་སྦེ་བཙུགས་འབདཝ་ད་ཨ་ཙི་རེ་མ་འགྲིགཔ་རེ་ཐོནམ་མས་ལགས། ཨ་ནི་བཟུམ་གྱི་ཐོནམ་ད་ལུ་མ་པ་འདི་ང་བཅས་ཀྱིས་ད་ཅི་ང་གིས་ཞུ་དོ་བཟུམ་སྦེ་ཨ་ནི་3999ནང་བརྒྱུད་འཕྲིན་ཕུལ་ཏེ་འབད་རུང་ཡང་ན་ཨོ་ཕིསི་ནང་བྱོན་ཏེ་འབད་རུང་ང་བཅས་ཀྱི་ཁ་ཐུག་ལས་ང་བཅས་ཀྱིས་ག་དེ་དྲག་དྲག་གྲོགས་རམ་ཞབས་ཏོག་ཕུལ་འོང་ཟེར་ཞུ་ནི་ཨིན་ལགས། ལགས་སོ། ད་ཧ་ལམ་ང་རའི་དུས་ཚོད་ཚང་སོང་། ང་རའི་ཁ་ཐུག་ལས་དྲི་བ་སྦེ་གནམ་མེད་ས་མེད་མི་ཞུ་ལགས། ད་ལྟོ་ནཱ་ངེའི་དྲི་བ་ནང་ལུ་མ་ཚུདཔ་ནཱ་གི་ཁ་ཐུག་ལས་གསུང་དགོཔ་རེ་ཡོད་པ་ཅིན་ཞུ་མི་ལགས། ཚོང་པ་ཆུང་བ་དང་ཕྲ་རབ་ཀྱི་ལཱ་ཚོང་ལཱ་འབད་མི་འདི་ཚུ་ལུ་ལགས། ད་ཁྲལ་བཏབ་ད་པ་ཅིན་ཏེ་ངེའི་ཁ་ཐུག་ལས་ག་ནི་ཞུ་ནི་མེད་ལགས། ཏེ་ཁྲལ་མ་བཏབ་འདྲཝ་ཅིག་འབད་བ་ཅིན་ཏེ་དུས་ཅི་ནད་ཡམས་ཀོ་བིཌ་ཀྱིས་འབད་དེ་ང་བཅས་ཀྱི་དངུལ་རྩིས་ལྷན་ཁག་གིས་ཟླཝ་གཅིག་གི་ཕར་འགྱངས་འབད་དེ་ཡོད་ལགས། ལགས། སོ་ཨ་རྟག་ར་དབྱིན་ཟླ་3པའི་ཏ་རིག་31ལུ་འབད་དགོ་མི་འདི་ད་ནཱ་གི་ཁྲལ་གྱི་ཐོ་བཀོད་འདི་དབྱིན་ཟླ་4པའི་ཏ་རིག་30ཚུན་ཚོད་ཡོད་ལགས། ཏེ་ནཱ་བུ་གིས་ཁྲལ་ཐོ་བཀོད་མ་འབདཝ་རེ་འབད་ཡང་ཁྲལ་མ་བཏབ་རེ་ཡོདཔ་འདྲཝ་ཅིག་འབད་བ་ཅིན་བེ་ཊར་ཨེཔ་ཀྱི་ཐོག་ལས་ག་དེ་དྲག་དྲག་བེ་ཊར་ཨེཔ་ཀྱི་ཐོག་ལས་ལག་ལེན་འཐབ་སྟེ་ཁྲལ་འདི་ཕུལ་བ་ཅིན་གནམ་མེད་ས་མེད་བཀའ་དྲིན་ཆེ། སྟབས་བདེ་ནི་མས། ཏེ་གསོལ་འདེབས་ཞུ་ནི་སྦེ་ཨིན་ལགས། ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ད་རིས་ང་བཅས་ནཱ་པདྨ་ཆོས་སྒྲོན་བྱོན་ཏེ་གིས་སྦེ་ཏེ་མོ་ར་གིས་ད་རེས་ཀྱི་ང་བཅས་ར་བེ་ཊར་ཨེཔ་འདི་ག་དེམ་ཅིག་ཁག་ཆེ་ཨིན་ན་འདིའི་སྐོར་ལས་ཏེ་མ་བཏུབ་བཏུབ་སྦེ་གསུངས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ད་ང་རའི་ཁ་ཐུག་ལས་ཞུ་ནི་ཚུ་ལོགས་སུ་སྦེ་ཞུ་ནི་ག་ནི་མེད་ལགས། ད་ང་བཅས་ར་གཞུང་གི་ཁ་ཐུག་ལས་འདི་ནང་དོ་ཉིད་ལས་ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་ཏེ་ད་རེས་ང་བཅས་ར་ཚོང་ལཱ་ཆུང་བ་འཐབ་མི་དང་ཕྲ་རབ་ཀྱི་ཚོང་ལཱ་འཐབ་མི་འདི་ཚུའི་དོན་ལུ་ཏེ་འགྲུལ་འཕྲིན་གྱི་རིང་ལུགས་ཏེ་བེ་ཊར་ཨེཔ་ཟེར་མི་ཅིག་བཟོ་སྟེ་འདུག། ད་འདི་གཙོ་བོ་ར་ཏེ་ང་བཅས་ར་མི་ལཱ་ཁག་སྦེ་རྐང་བཙུགས་ཏེ་གིས་སྦེ་ཏེ་ཡིག་ཚང་ནང་ལུ་ཕར་འགྱོ་གྱལ་ཅིག་སྡོད་མ་དགོ་པར་དུས་ཚོད་འཕྲོ་བརླག་བཏང་མ་དགོ་པར་རང་སོའི་ཁྱིམ་ནང་ལས་ཏེ་ཁྲལ་འདི་ཚུ་མ་བཏུབ་བཏུབ་སྦེ་ཕུལ་ཚུགས་པའི་གི་དོན་ལུ་སྦེ་དེ་སྦེ་བཟོ་སྟེ་གིས་འདུག་ཞུ་ནི། ཏེ་ད་རེས་ནངས་པ་རང་ཁྱིམ་ནང་ལས་ཕར་ཏེ་འགྲུལ་འཕྲིན་མེད་མི་ག་ཡང་མེད། ཏེ་རང་འདི་ལག་ལེན་འཐབ་མ་ཤེས་ད་ར་འབད་རུང་ཏེ་ཁྱིམ་ནང་རང་གི་ཕམ་སྤུན་ཆ་ཨ་ལུ་བུ་གཞི་འདི་ཚུ་ག་ར་ད་འདི་འགྲུལ་འཕྲིན་ལག་ལེན་འཐབ་མི་ཙང་ཙང་མས། ཨ་ནི་འབདཝ་ད་ལུ་ད་ཨ་ནི་བེ་ཊར་ཨེཔ་ཀྱི་ཐོག་ལས་སྦེ་ཏེ་ང་བཅས་ར་རིམ་ལུགས་འདི་ལག་ལེན་འཐབ་སྟེ་གིས་སྦེ་ཁྲལ་འདི་ཕུལ་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གཞུང་གི་ཁ་ཐུག་ལས་མི་ལཱ་ཁག་སྦེ་ཏེ་རྐང་བཙུགས་ཏེ་གིས་སྦེ་ཞིབ་དཔྱད་རྐྱབ་པར་ཚོང་ཁང་ནང་ལུ་འགྱོ་མ་དགོ་པར་རང་ལཱ་ཁག་སྦེ་ཁྲལ་བཏབ་པར་ཕར་འགྱོ་མ་དགོ་པར་བདག་གཞན་གཉིས་ཕན་གྱི་ཏེ་ ལཱ་ཅིག་ཨིནམ་ལས་བརྟེན་ཏེ་གིས་སྦེ་འདི་ཨེཔ་འདི་ག་ར་ཏེ་ང་བཅས་ར་རིམ་ལུགས་འདི་ལག་ལེན་འཐབ་འགྱོ་བ་ཅིན་ཏེ་ཕན་པའི་གི་ཁར་ལུ་ཏེ་དེ་ཚུ་ལས་གནམ་མེད་ས་མེད་ཁེ་ཕན་སྦོམ་བཟོ་ཚུགས་པའི་གི་དགོས་པ་དང་ཏེ་ཁེ་ཕན་ཡོདཔ་ལས་བརྟེན་ཏེ་གིས་སྦེ་ག་ར་གིས་འདི་ལག་ལེན་འཐབ་འོང་མནོ་བའི་གི་རེ་བ་དང་གཅིག་ཁར་ལུ་ཏེ་ད་རིས་ཀྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ།